ད་རེས་ང་གིས་སྲུང་ཐུང་ཀུ་ཅིག་བཏང་ནི་ཨིན། སྲུང་གི་དོན་ཚན་ཉ་ཆེན་རོ་ཧི་ཏ། ཧེ་མ་ཝཱ་ར་ཎ་སི་ལུ་རྒྱལཔོ་པདྨ་ཟེར་མི་འབངས་མི་སེར་ལུ་རང་གི་བུ་བཟུམ་བྱམས་བརྩེ་ཟེར་མི་ཅིག་བཞུགས་ཡོདཔ་མས། ཚར་གཅིག་འབདཝ་ད་རྒྱལ་ཁབ་ནང་ནད་རིམས་སྦོམ་ཐོན་ཏེ་མི་ག་ར་ན་སྟེ་སྡུག་བསྔལ་སྦོམ་མྱོངམ་ད་རྒྱལཔོ་གིས་གཟིགས་ཏེ་འདི་ཚུ་དྲག་བཅུག་དགོ་ཟེར་ཐུགས་བཞེད་གནང་སྟེ་སྨན་ཆ་མཉམ་བསྡུ་སྟེ་བྱིན་རུང་དྲག་མ་ཚུགས་པས། དྲུང་འཚོ་ག་ར་འབོ་སྟེ་སྨན་བཅོས་འབད་རུང་མ་ཕན་པར་རྒྱལ་པོ་གིས་ནད་འདི་ལུ་ཕན་ཐབས་ཅིག་ག་ཅི་ཡོད་ག་ཟེར་དྲིཝ་ད་དྲུང་འཚོ་ཚུ་གིས་ནད་འདི་ལུ་ཉ་རོ་ཧི་ཏ་ཡོད་ན་དྲག་ཚུགས་ནི་མས་ཟེར་ཞུ་ནུག། དེ་ལས་རྒྱལཔོ་གིས་ཉ་རོ་ཧི་ཏ་ག་ཏེ་འཚོལ་བར་བཏང་རུང་ཉ་རོ་ཧི་ཏ་རྩ་ལས་ར་འཚོལ་མ་ཐོབ་པས། ད་རུང་ནདཔ་ཚུ་གིས་རྒྱལཔོ་ལུ་སྲོག་སྐྱབས་མཛད་གནང་ཟེར་ཞུཝ་ད་རྒྱལཔོ་སྙིང་རྗེའི་དབང་གིས་བཤུམས་ཏེ་སེམས་ཅན་ཚུ་སྡུག་པའི་སྐབས་ལུ་ཕན་བཏགས་མ་ཚུགས་པ་ཅིན་རྒྱལ་སྲིད་ཀྱི་ལོངས་སྤྱོད་ག་དེམ་ཅིག་ར་ཡོད་རུང་སྙིང་པོ་ག་ནི་ཡང་མིན་ནུག་ཟེར་ཐུགས་བཞེད་གནང་ནུག། དེ་ལས་སྲས་སྦོམ་ཤོས་འདི་རྒྱལཔོ་བསྐོས་སྦེ་ཁོ་ར་ཕོ་བྲང་གི་ཐོག་ཁར་བྱོན་ཏེ་ང་ཤི་ཞིནམ་ལས་ཆུ་ཀླུང་རྡོ་རྗེ་ཟེར་མི་ནང་ལུ་ཉ་རོ་ཧི་ཏ་ལུ་སྐྱེ་བཅུག་ཅིག་ཟེར་སྨོན་ལམ་བཏབ་སྟེ་མཆོངས་ད་ནུག། ཤུལ་ལས་རྒྱལཔོ་འདི་ཁོ་རའི་སྨོན་ལམ་དང་བསྟུན་ཆུ་འདི་ནང་ཉ་རོ་ཧི་ཏ་ལུ་སྐྱེས། དེའི་སྐབས་ལུ་ནམ་མཁའ་ལས་ལྷ་ཚུ་གིས་ཆུ་ཀླུང་རྡོ་རྗེ་ལུ་ཉ་རོ་ཧི་ཏ་སྐྱེས་ནུག། འདི་གིས་ནད་ལུ་ཕན་པའི་སྨན་བདུད་རྩི་དང་འདྲཝ་ཅིག་ཨིན་ཟེར་གྲགས་གྲགས་ནུག། དེ་གོ་ཅི་མི་ཆ་མཉམ་གྱིས་ཉ་བཟུང་བར་སོང་ཞིནམ་ལས་གསོན་པོ་སྦེ་ར་ཤ་ཕྱེགས་ཏེ་ག་ར་བཟའ་རུང་གཟུགས་ཁར་ཤ་ཉམས་ལོག་ཨ་རྟག་ཧ་ལུགས་ར་འཇའ། ལོ་12ཚུན་ཚོད་ཤ་དང་ཁྲག་གིས་ཚིམ་བཅུག་སྦེ་ག་ར་དྲག་ཚརཝ་ཅིག་ཉ་གིས་ཁྱོད་ཆ་ཁྱབ་ཉན་ཤིག། ང་རྒྱལཔོ་པདྨ་ཟེར་མི་འདི་ཨིན། ཁྱོད་ཀྱི་དོན་ལུ་ཁྱེད་ཆ་ཁྱབ་སྡུག་བསྔལ་ལས་གྲོལ་ཏེ་འགྱུར་བ་མེད་པའི་བདེ་བ་ལུ་བཀོད་ནི་ཨིན་ཟེར་གསུངས་ནུག། དེ་ལས་མི་ཆ་མཉམ་གྱིས་དད་པ་སྐྱེས་ཏེ་མཆོད་པ་ཕུལ། ད་ལྟོ་ང་བཅས་ཀྱི་དོན་ལུ་དཀའཝ་སྤྱད་དེ་སངས་རྒྱས་པའི་ཚེ་ང་བཅས་ག་ར་ཁྱོད་ཀྱི་ཉན་ཐོས་ལུ་འགྱུར་བཅུག་ཅིག་ཟེར་སྨོན་ལམ་བཏབ་ནུག། ལའིཀ་ཅིག་ཤེར་ཅིག་དེ་ནང་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།